ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ལགས། ད་ཁ་ཙ་ཨ་ཁུ་ཁྲོ་ཐུང་འདི་གིས་གླུ་ཅིག་བཏང་ཡི་ཟེར་བཞག་ཡོདཔ་སྨོ་ཤིག་ལགས། ད་གླུ་འདི་ག་དེ་སྦེ་བཏང་ནུག་ཟེར་བ་ཅིན། སྐྱེ་མེད་རྟ་ཡི་སྒྲུབ་ཁང་ནས། འགག་མེད་རང་ཞལ་སྟོན་གྱི་ལྷ། ཞང་ལྷ་རྟ་མགྲིན་དམར་པོ་མཁྱེན་ཟེར། ཁོ་རའི་གི་ལྷ་རྟ་མགྲིན་དམར་པོ་འདི་མཁྱེན་ཟེར་བཏབ་ཨིན་པས། ད་དཔོན་ཁྲོ་ཐུང་རྒྱལཔོ་ངེའི་གླུ་འདི་གི་ཏེ་ཁ་འཛིན་མཛོད་གནང་ཟེར། ད་ཁྱོད་ནཱ་ཉན་ད་ཟེར་མས། ཇོ་རུ་ཁྱོད་ཟེར་མས། ད་དཔེ་བཞག་སླབ་ཨིན་མས་ནཱ་ལས་མར་ད་འདི་ལགས། ཨ་ལུ་ཆུང་ཀུ་འདི་གི་གཅིག་ཟེར་སླབ་མས། གཞོན་ནུ་ཟེར་བ་ཅིན་ཏེ་གཞོནམ་འདི་ཚུ་གི་གཉིས་ཟེར་སླབ་མས། དེ་ལས་མི་རྒས་ཤོས་གསུམ་ཟེར་མས། ཨ་ནི་གསུམ་འདི་མི་ཚེ་རིང་གི་རྒྱན་ཆ་ཨིན་ཟེར། ད་ཨ་ནི་གསུམ་འདི་གཅིག་ཁར་འཛོམས་ཞིནམ་ལས་ཏེ་དྲིན་ཅན་ཕམ་འདི་སེམས་དགའ་ཐུགས་མཉེས་པ་ཅིན་ཏེ་གཉིས་དགའ་ཨིན་ཟེར་འཇིག་རྟེན་གྱི་དཔེ་གཏམ་ཨ་ནི་སླབ་ནི་ཡོད་དོ་མས། དེ་ལས་ཏེ་ག་ར་ཆུང་ཀུ་ཨིན་རུང་གཞོནམ་ཨིན་རུང་རྒས་ཤོས་ཨིན་རུང་ཏེ་དགའ་བ་དང་སྐྱིད་པའི་གི་ཐོག་ལས་སྦེ་ག་ར་རྒས་ཤོས་ཨིན་རུང་དགའ་ཏོག་ཏོ་སྐྱིད་ཏོང་ཏོ། ཆུང་ཀུ་ཨིན་རུང་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ཨ་ནི་སྦེ་ག་ར་མཉམ་ཏོག་ཏོ་ཡོད་པ་ཅིན་དེ་ལས་གསུམ་དགའ་ཟེར་འཇིག་རྟེན་གྱི་དཔེ་གཏམ་ལུ་ཨ་ནི་སྦེ་སླབ་ནི་ཡོད་ཟེར་སླབ། དེ་བཟུམ་སྦེ་བླ་མ་འདི་གིས་གཅིག་སློབ་མ་འདི་གིས་གཉིས་དེ་ལས་སྦྱིན་བདག་འདི་གསུམ་ཟེར་མས། ཨ་ནི་གསུམ་འདི་གཅིག་ཁར་འཛོམས་པ་ཅིན་ང་བཅས་དམ་པའི་ཆོས་སྒྲུབ་ནི་གི་རྒྱན་ཆ་ཨིན་ཟེར་མས། དམ་པའི་ཆོས་སྒྲུབ་ནི་ལུ་ཨ་ནི་གསུམ་འདི་ཨིན་ཅི་མིན་ཅི་མཁོ་ར་མཁོ་ཟེར་མས། བླ་མ་སློབ་མ་སྦྱིན་བདག་གསུམ་འདི། ད་ཨ་ནི་བླ་མ་སློབ་མ་གསུམ་འདི་གཅིག་ཁར་འཛོམས་ས་ཟེར་ཅི་རུང་ར་ཆོས་ཉམས་སུ་མ་བླངས་པ་ཅིན་ཁུངས་མེད་ཟེར་སླབ་མས། བླ་མ་སློབ་མ་སྦྱིན་བདག་གསུམ་གཅིག་ཁར་འཛོམས་ཞིནམ་ལས་ཆོས་འབདཝ་བཟུམ་ཅིག་འབད་བ་ཅིན་ཏེ་གཉིས་དགའ་ཟེར་སླབ་ཨིན་ཟེར་མས། ཐ་མ་ཐ་མ་བླ་མ་སློབ་མ་སྦྱིན་བདག་གསུམ་ཆ་ར་སངས་རྒྱས་མཉམ་དུ་རྒྱས་པ་ཅིན་ཨ་ནི་འདི་ལུ་གསུམ་དགའ་ཟེར་སླབ་ཨིན་ཟེར་ཨིན་མས་ལགས། དེ་བཟུམ་སྦེ་ཡང་གོང་ལུ་བཞུགས་པའི་གི་དཔོན་འདི་གིས་གཅིག་ཟེར་མས། དེ་གི་འོག་ལུ་སྡོད་མི་གི་བློན་པོ་འདི་གིས་གཉིས། ཏེ་དེ་གི་འོག་ལས་མར་གྱི་འབངས་མི་སེར་གསུམ་འདི་ང་བཅས་ར་གི་འཇིག་རྟེན་ནང་ལུ་དགོ་པའི་གི་ལཱ་ཅིག་ཨིན་ཟེར་ཨིན་པས་ལགས། ད་ཨ་ནི་གསུམ་འདི་ནཱ་ལས་ཏེ་གོང་མའི་གི་དཔོན་འདི་དང་དེ་ལས་ཏེ་བློན་པོ་གཉིསཔོ་འདི་གིས་འབངས་མི་སེར་འདི་ལུ་བཀའ་དྲིན་གྱིས་བསྐྱངས། དེ་ལས་མར་ལས་འབངས་མི་སེར་འདི་ཚུ་གིས་གོངམ་བློན་པོ་དང་དཔོན་འདི་ཚུ་ལུ་དྲིན་བསམ་པ་ཅིན་གཉིས་དགའ་ཟེར་སླབ་ཨིན་ཟེར་སླབ་མས། ད་དེ་ལས་གཙོ་བོ་འདི་ལྟག་ལུ་བཞུགས་མི་གི་གོངམ་དཔོན་འདི་གིས་མར་སྡེ་འདི་སྐྱོང་། སྡེ་འདི་སྐྱོངམ་ད་ལུ་འབངས་མི་སེར་འདི་ཚུ་བྱམས་ཀྱིས་སྐྱོང་། འབངས་མི་སེར་འདི་ཚུ་གིས་ཡར་གོངམ་ལུ་བཀའ་དྲིན་བསམ་ཤེས་པ་ཅིན་གསུམ་དགའ་ཟེར་སླབ་ཨིན་ཟེར་སླབ་མས་ལགས། དེ་བཟུམ་སྦེ་ཕ་མ་དེ་ལས་ཕ་དེ་ལས་ཏེ་ཨ་ཁུ་ཕ་མ་དེ་ལས་ཏེ་བུ་དང་ཚ་བོ་ཨ་ནི་གསུམ་འདི་དེ་ལས་བཟའ་ཚང་ནང་གི་རྒྱན་ཆ་ཨིན་ཟེར་སླབ་མས། ད་ཨ་ནི་གསུམ་གཅིག་ཁར་ཁ་མཐུན་པ་ཅིན་དེ་ལས་ཏེ་བཟའ་ཚང་གི་རྒྱན་ཆ་ར་ཨིན་ཟེར་སླབ་མས། ད་དེ་ཚུ་གཅིག་ཁར་ཁ་མཐུན་ཏེ་གི་སྦེ་རང་དང་མ་མཐུན་མི་གི་བྱམས་བརྩེ་འདི་ཚུ་བཏུལ་ཚུགསཔ་བཟུམ་ཅིག་འབད་བ་ཅིན་གཉིས་དགའ་ཟེར་སླབ་ཨིན་ཟེར་མས། དེ་གི་ཁ་ལུ་གཉེན་འདི་ཚུ་བྱམས་ཀྱིས་སྐྱོང་ཚུགས་པ་ཅིན་དེ་ལས་ཏེ་གསུམ་དགའ་ཟེར་ཨ་ནི་སླབ་ཨིན་ཟེར་སླབ་མས། ད་དེ་ལས་བཟའ་ཚང་གི་ནང་ན་ལུ་ཨམ་འདི་གིས་གཅིག་ནང་གི་ཨམ་འདི་གིས་གཅིག་མནའམ་འདི་གིས་གཉིས། ད་ཨ་ནི་བུམོ་འདི་གསུམ་འདི་གཅིག་ཁར་འཛོམས་ཞིནམ་ལས་འབད་བ་ཅིན་དེ་ལས་ཏེ་ཁྲོམ་ཐོག་ཆོད་པའི་གི་རྒྱན་ཆ་ཨིན་ཟེར་སླབ་མས། ད་དེ་ཚུ་དེ་ལས་ཏེ་ཨའི་ཨིན་རུང་བུམོ་ཨིན་རུང་མནའམ་ཨིན་རུང་གཅིག་བ་གཅིག་ཏེ་བློ་ཁ་ཡངས་སྦེ་ད་ཨ་ནི་སྦེ་མཉམ་ཏོག་ཏོ་སྦེ་སྡོད་པ་ཅིན་གཉིས་དགའ་ཟེར་སླབ་ཨིན་ཟེར་མས། ད་ཨའི་ཨིན་རུང་བུམོ་ཨིན་རུང་མནའམ་ཨིན་རུང་བཟའ་ཚང་གཅིག་ནང་ལུ་ཡུན་རིངམོ་སྦེ་གཅིག་གིས་གཅིག་ལུ་མཐུན་ཏོག་ཏོ་སྦེ་ད་ཨ་ནི་སྦེ་སྡོད་ཚུགསཔ་བཟུམ་ཅིག་འབད་བ་ཅིན་ཏེ་གསུམ་དགའ་ཟེར་སླབ་ཨིན་ཟེར་སླབ་མས། ད་ནཱ་ལས་མར་ལེ་ཤ་འདུག་ལགས། དེ་བཟུམ་སྦེ་ཚོང་གི་གཅིག་རྩེདམོ་གི་གཉིས། དེ་ལས་ཏེ་དགའ་བའི་གི་བསྟུན་གྲོས་ཨ་ནི་གསུམ་འདི་རྒྱུ་ནོར་ལོངས་སྤྱོད་འཛོམས་པའི་གི་དེ་ལས་ཏེ་རྒྱན་ཆ་ཨིན་ཟེར་སླབ་མས་ལགས། ད་ཚོང་ལུ་ཁེ་ཕམ་མེད་པ་ཅིན་གཉིས་དགའ་ཟེར་སླབ་ཨིན་ཟེར་སླབ་མས། ད་ཚོང་རྐྱབ་མི་གཉིས་ཀྱི་བར་ན་ཀོ་ལུ་བློ་སེམས་མཐུན་མི་གི་ཐོག་ལས་སྦེ་ཚོང་རྐྱབ་པ་ཅིན་དེ་ལས་གསུམ་དགའ་ཟེར་སླབ་ཨིན་ཟེར་སླབ་མས། དེ་བཟུམ་སྦེ་ད་རེས་ཨ་ཁུ་ང་གིས་གཅིག་ཟེར་སླབ་མས། ཚ་བོ་ཇོ་རུ་ཁྱོད་ཀྱིས་གཉིས་ཟེར་སླབ་མས། འགོག་བཟའ་ལྷ་མོ་འདི་གིས་གསུམ་ཟེར་སླབ་མས། ཨ་ནི་ང་བཅས་གསུམ་གཅིག་ཁར་འཛོམས་ཞིནམ་ལས་ཨ་ཁུ་ང་ལུ་དེ་ལས་ཏེ་སྟབས་མ་དེ་ལས་ཏེ་ཡོད་ནི་འབད་བ་ཅིན་ཏེ་དགའ་ནི་མས་ཟེར་སླབ་མས། རྟ་རྒོདམ་འདི་ང་ལུ་བྱིན་པ་ཅིན་ཇོ་རུ་འདི་ལུ་ད་ག་ཅི་ལོ་གཡུང་རྟ་ཨ་ནི་ཡོད་པ་ཅིན་ཏེ་དགའ་ནི་ཨིན་པས་ཟེར་སླབ་མས། འགོག་བཟའ་ལྷ་མོ་འདི་ལུ་ཟ་ནི་འཐུང་ནི་འདི་ཡོད་པ་ཅིན་ཏེ་ཨ་ནི་ཏེ་དགའ་ནི་ཨིན་པས་ཟེར་མས། ད་མདོར་བསྡུ་བ་ཅིན་ཁྱོད་ཀྱི་རྟ་འདི་ང་ལུ་སྤྲོད། ངེའི་རྟ་གི་རིན་འདི་ཁྱོད་ལུ་སྤྲོད། འགོག་བཟའ་ལྷ་མོ་འདི་ལུ་ཟས་དང་རྒྱུ་ནོར་ལོངས་སྤྱོད་ཚུ་བྱིན་པ་ཅིན་ད་ང་བཅས་དེ་ནང་འཛོམས་མི་གི་ཨ་ཁུ་དེ་ལས་འགོག་བཟའ་ལྷ་མོ་ཚ་བོ་ང་བཅས་གསུམ་ཚོང་འདི་དེ་ལས་ཏེ་འགྲིག་ནི་བཟུམ་ཅིག་འདུག་ཟེར་སླབ་ཨིན་པས་ལགས། ད་ཚོང་རྐྱབ་པའི་གི་སྐབས་ལུ་དེ་ལས་ཏེ་རྒྱུ་སྤུས་དག་པ་ལུ་ལེགས་ཤོམ་སྦེ་འགྱོ་ཚུགས་པ་ཅིན་གཉེན་ཉེ་བོ་འདི་ཚུ་དགའ་ཟེར་སླབ་ཨིན་ཟེར་སླབ་མས། ད་དེ་ལས་ཚོང་རྐྱབ་པའི་གི་སྐབས་ལས་བློ་ཐག་ཆོད་མ་ཚུགས་པར་ད་ཨ་ནི་སྦེ་བློ་སེམས་ཆོད་ཏོག་ཏོ་སྦེ་རྡོ་ཆོད་ཏོག་ཏོ་སྦེ་ཟེར་ཨ་ནི་སྦེ་འབད་བ་ཅིན་དེ་ལས་ཏེ་ནི་ཐག་ཆོད་ཏོག་ཏོ་སྦེ་སླབ་ཚུགས་པ་ཅིན་གཉིས་དགའ་ཟེར་སླབ་ཨིན་ཟེར་སླབ་མས། ད་དེ་ལས་ཏེ་ཚོང་རྐྱབ་པའི་སྐབས་ལུ་གཅིག་རྒྱལ་གཅིག་ཕམ་སྦེ་མེན་པར་འདྲན་འདྲ་སྦེ་ཨ་ནི་སྦེ་བྱུང་ཚུགས་པ་ཅིན་ཏེ་གསུམ་དགའ་ཟེར། ད་ཨ་ནི་སྦེ་ཏེ་ནཱ་ལས་མར་ལེ་ཤ་འདུག་ལགས། ག་དེ་སྦེ་ཨིན་རུང་ཏེ་ཁོ་གིས་ཚོང་རྐྱབ་ད་གི་བཤད་པ་ཨིན་མས་རུང་ཨ་ནི་ཚུ་ཏེ་འཇིག་རྟེན་གྱི་དཔྱེ་གཏམ་བཟུམ་སྦེ་གཏམ་དེ་ལས་བསླབ་བྱ་བཟུམ་སྦེ་ཨིན་པས་ལགས། ད་ནམ་མཁའ་ལུ་ཤར་ཡི་གི་ཉིམ་ཟླཝ་སྐར་མ་གསུམ་ཟེར་སླབ་མས་ལགས། ཨ་ནི་ནམ་མཁའ་གི་རྒྱན་ཆ་ཨིན་ཟེར་སླབ་མས། ད་དེ་ཚུ་ཉིམ་འདི་དྲོད་འོད་ཀྱིས་སྦེ་འཛམ་བུ་གླིང་མུན་པ་སེལ་ཡི་ཟེར་སླབ་མས། ད་མདོར་བསྡུ་བ་ཅིན་ནམ་མཁའ་ལུ་ཉི་ཟླ་སྐར་གསུམ་འཛོམས། དེ་ཚུ་གི་དྲོད་འོད་ཟེར་གྱིས་སྦེ་ཏེ་འཛམ་བུ་གླིང་གི་མུན་པ་དེ་ཚུ་བསལ་སྦེ་ད་དེ་ལས་ཏེ་ནམ་མཁའ་སྟོང་པའི་གི་སྦུག་ལུ་ཁ་བྲལ་བ་མེད་པར་ད་ཨ་ནི་སྦེ་འཛོམས་སྡོད་པ་ཅིན་ཏེ་ནམ་མཁའ་གི་རྒྱན་ཆ་ཨིན་ཟེར་སླབ་མས། དེ་བཟུམ་སྦེ་དེ་ལས་ཏེ་སྤྲིན་གཡུ་འབྲུག་ཆརཔ་ཨ་ནི་གསུམ་འདི་བར་ན་གཏོར་བའི་གི་རྒྱན་ཆ་ཨིན་ཟེར་མས། གཅིག་ལས་བརྟེན་ཏེ་གཅིག་བྱུངམ་ཨིན་ཟེར་སླབ་མས། ད་དེ་ལས་ཏེ་ཆརཔ་དེ་ལས་ཏེ་སྤྲིན་གཡུ་འབྲུག་འདི་ཚུ་སྐྱེས་པའི་སྒང་ལས་གཅིག་ཁར་འཛོམས་འོང་པ་ཅིན་ས་གཞི་གི་རྩི་ཤིང་ནགས་ཚལ་དེ་ལས་ལོ་ཐོག་འདི་ཚུ་ཏེ་མ་ཐུབ་ཐུབ་སྦེ་སྐྱེ་འོང་མི་གི་དེ་ལས་ཏེ་རྒྱན་ཆ་ཨིན་ཟེར་མས། ས་ཡི་རྒྱན་ཆ་ཨིན་ཟེར། ད་སྐྱེ་འགྲོ་དེ་ལས་བརྟེན་ཞིནམ་ལས་སེམས་ཅན་འདི་ཚུ་ལོ་ཕྱུགས་རྟག་ཏུ་ལེགས། ཆར་ཆུ་དུས་སུ་བབས་ཏེ་གི་སྦེ་དགའ་སྐྱིད་ཀྱི་ངང་ལུ་སྐྱེ་བའི་ཨིན་ཟེར་ཨིན་པས་ལགས། ད་དེ་ཚུ་ག་ར་ང་བཅས་ར་བློ་མཐུན་སེམས་མཐུན་གྱི་ཐོག་ལས་འབད་བ་ཅིན་ལེགས་ཤོམ་ཡོད་ཟེར་སླབ་པའི་ལོ་རྒྱུས་ཨིན་པས་ལགས། ད་དེ་ལས་ཕམ་དང་བུ་ཚ་བུ་ཚ་བོ་ཨ་ནི་གསུམ་འདི་ཚུ་བློ་མཐུན་སེམས་མཐུན་གྱི་ཐོག་ལས་འབདཝ་བཟུམ་ཅིག་བཟའ་ཚང་དང་འཛམ་བུ་གླིང་གི་མཛེས་པའི་གི་རྒྱན་ཆ་ཨིན་ཟེར་ཨིན་པས་ལགས། ད་བཟའ་ཚང་གི་ནང་ན་གི་ཕམ་བུ་གཞི་ཚ་བོ་ཚ་བྱི་ཨ་ནི་འདི་ཚུ་བློ་མཐུན་སེམས་མཐུན་གྱི་ཐོག་ལས་སྦེ་གཅིག་ཁར་འཛོམས། བསྟུན་གྲོས་འདི་ཚུ་འབུ་རུ་ཟུར་སྦེ་རྐྱབ་པ་ཅིན་ནང་གི་རང་གི་ནང་ན་གི་རྒྱུ་ནོར་ལོངས་སྤྱོད་མངའ་ཐང་འདི་ཚུ་དར་ཞིང་རྒྱས་འགྱོ་བའི་ཁར་ལུ་ཕྱི་གི་དགྲ་བྱང་ཕྱད་འདི་ཚུ་ངམ་ངམ་ཤུགས་ཀྱིས་ར་མར་བཏུལ་འགྱོ་ཡི་ཟེར་ཨིན་པས་ལགས། དེ་ལས་ཏེ་དེ་འབད་ནི་འདི་གིས་རྒྱལ་ཁབ་ནང་འབད་རུང་ལྟག་ལུ་བཞུགས་མི་གི་དཔོན་དེ་གི་འོག་གི་བློན་པོ་འབངས་མི་སེར་གསུམ་འདི་བློ་མཐུན་སེམས་མཐུན་གྱི་ཐོག་ལས་སྦེ་ད་ཨ་ནི་སྦེ་འབད་བ་ཅིན་ནང་གི་མངའ་ཐང་གོང་ལས་ཡར་ཕྱི་གི་དགྲ་བྱང་ཕྱད་འདི་ཚུ་ཟིལ་གྱིས་མནན། དེ་ལས་ཏེ་བདེ་བ་དང་སྐྱིད་པ་འདི་ཚུ་རྫོགས་ནི་མེད་པ་སྦེ་ད་ཨ་ནི་སྦེ་བྱུང་ནི་ཨིན་ཟེར་ཨིན་པས་ལགས། ད་ཇ་གི་གཅིག་ཟེར་མས། ཤ་གི་གཉིས། ཆང་གི་གསུམ་ཟེར་མས། ཨ་ནི་གསུམ་འདི་ད་རེས་བུ་ཇོ་རུ་ཁྱོད་ལུ་ངེ་གི་ཁ་ཐུག་ལས་རྫ་ཆུང་སྦེ་ཡོད་ཟེར་ཨིན་པས་ལགས། དེ་གི་ནང་དུ་གཉིས་ལས་ཇ་འདི་སླབ་མས། ཇ་ཆང་མེ་ཏོག་ཡང་འཛིན་ཟེར་ཏེ་ཨ་ནི་ཇ་འདི་འཐུང་ཡི་འཐུང་ཡི་ར་སེམས་དང་རིག་པ་དྭངས་འཕྲོས་འཕྲོས་སྦེ་འགྱོ་ཡི་ཟེར་མས། ཨ་ནི་ཇ་འདི་འཐུང་ཤིག་ཟེར་སླབ་མས། ཤ་འདི་ཟ་ཤིག་ཟེར་སླབ་མས། ཤ་འདི་ཟ་ཡི་ཟ་ཡི་ར་སྙིང་སྟོབས་འདི་ཚུ་ཡར་འཕེལ་འགྱོ་ཡི། དེ་འབད་ནི་འདི་གིས་ཚ་བོ་ཁྱོད་ཀྱི་སྙིང་སྟོབས་ཡར་འཕེལ་དགོ་པ་ཤ་ཟ་ཤིག་ཟེར་མས། སེམས་དང་རིག་པ་དྭངས་དགོ་པ་ཇ་འཐུང་ཤིག་ཟེར་སླབ་མས། དེ་ལས་ཆང་འཐུང་ཤིག་ཟེར་སླབ་མས། ཆང་འཐུང་པ་ཅིན་སེམས་ཁ་ལུ་མནོ་ནི་འདི་ཚུ་འཕྲལ་དང་འཕྲལ་སྦེ་ད་ཨ་ནི་སྦེ་འོང་། དབུ་འཕང་དགུང་ལས་མཐོ་ཟེར་སླབ་མས། དེ་འབད་ནི་འདི་གིས་ཚ་བོ་ཁྱོད་སེམས་དང་རིག་པ་དེ་འཕྲོ་ལས་དེ་འཕྲོ་ལས་མནོ་བསམ་བཏང་ཚུགས། དེ་ལས་ཁྱོད་ཀྱི་མངའ་ཐང་དབུ་འཕང་འདི་ཚུ་དགུང་ལས་མཐོ་དགོ་པ་ཁྱོད་ཆང་ཡང་མ་བཏུབ་བཏུབ་སྦེ་འཐུང་ཤིག་ཟེར་ཨིན་པས་ལགས། དེ་བཟུམ་སྦེ་ད་རྟ་གི་རིན་ཨིན་ཟེར་སླབ་མས། དར་དང་གསེར་དང་དངུལ་དང་གསུམ་ཟེར་མས། ཁྱོད་ཀྱིས་རྟ་ང་ལུ་བཞག། རྟ་དང་རྒྱུ་ནོར་རྒྱུ་ཡི་གི་དེ་མི་ཨིན་ཟེར་མས། ཨ་ནི་ཚུ་གུ་ཁྱོད་འབག་ཤིག་ཟེར་སླབ་མས་ལགས། དོ་རུང་དེ་ར་མ་ཚད་ང་བཅས་ར་གི་ཆོས་ནང་ལས་ཐོན་ནི་ཡོད། དཔེ་གཏམ་ལུ་ཡང་སླབ་ནི་ཡོད་ཟེར་སླབ་མས་ལགས། དམ་ཉམས་ཀྱི་སློབ་མ་འདི་ཟེར་སླབ་མས་ལགས། བླ་མ་དང་དམ་ཚིག་ཉམས་ཉམས་པའི་གི་སློབ་མ་འདི་གིས་རྩ་དང་སྤུ་ལས་ར་སངས་མི་རྒྱས་ཟེར། བླ་མ་འདི་དང་དམ་ཚིག་ཉམས་ཉམས་ཀྱི་སློབ་མ་འདི་ག་དེམ་ཅིག་མཁས་དྲགས་ཡོད་རུང་ཡོད། ག་དེམ་ཅིག་རིག་པ་ཡོད་རུང་ཡོད། ཨ་ནི་སྦེ་འབད་ཟེར་ཅི་རུང་ར་ཁོ་ལུ་མཁས་པ་དང་རིག་པ་འཛོམས་དང་མ་འཛོམས་ཁྱད་པར་ག་ནི་ཡང་མེད་ཟེར། ཁོ་བླ་མ་དང་གཅིག་ཁར་ལུ་དམ་ཚིག་ཉམས་ཡར་སོང་སྟེ་འདི་གིས་ཁོ་ར་མཁས་རུང་མཁས། རིག་པ་གསལ་རུང་གསལ། ག་ཅི་ཡོད་རུང་ཡོད། ཁོ་སངས་མ་རྒྱས་འདི་ཐག་ཆོད་ཨིན་ཟེར། དེ་བཟུམ་སྦེ་བསོད་ནམས་མེད་པའི་མི་འདི་ལུ་རྒྱུ་ནོར་ལོངས་སྤྱོད་རྩ་དང་སྤུ་ལས་ར་མི་མཁོ་ཟེར་སླབ་མས། སྲོག་འདི་བསོད་ནམས་སྐམ་སྐམ། སྲོག་འདི་བསོད་ནམས་མེད་པའི་མི་འདི་གི་ལག་པར་རྒྱུ་ནོར་ལོངས་སྤྱོད་འདི་ཁོ་ར་མི་མཁོ་ཟེར། དེ་འབད་ནི་འདི་གིས་ས་གཞི་སོ་ནམ་གྱི་ལཱ་འབད་ཚོང་རྐྱབ་སྟེ་གི་སྦེ་ཁུངས་ར་མེད་ཟེར་མས། ཨ་ནི་མི་སྲོག་འདི་བསོད་ནམས་མེད་པའི་གི་མི་འདི། ད་ཨ་ནི་འདི་རང་སྡུག་ར་ཨིན་ཟེར་སླབ་མས། དེ་གི་ཐོག་ར་ཧེང་སྐལ་ར་དེ་ལས་ཏེ་གུས་ཕོག་ཚོང་རྐྱབ་རུང་ས་གཞི་སོ་ནམ་གྱི་ལཱ་འབད་རུང་གནམ་བྱཱར་འུ་སྡུག་སྡུག་ར་ཐང་ཆད་ཆད་ར་འབད་གནམ་སོ་སེར་ཁ་སོངམ་ད་ར་དེ་ལས་ཏེ་འབྲུ་འདི་ཚུ་ཚུར་བསྡུ་ནི་མེད་པར་འགྱོ་ཡི་ཟེར་སླབ་མས། ཨ་ནི་འབད་ནི་འདི་གིས་བསོད་ནམས་བསག་དགོ་ཟེར་སླབ་མས། བསོད་ནམས་མེད་པའི་མི་འདི་ལུ་རྒྱུ་ནོར་ལོངས་སྤྱོད་རྩ་ལས་ལག་པར་མི་མཁོ། དེ་ལས་འབད་ནི་འདི་གིས་ཁོང་ཚོང་རྐྱབ་རུང་ས་གཞི་སོ་ནམ་གྱི་ལཱ་འབད་རུང་ཁུངས་ག་ནི་ཡང་མེད་ཟེར་ཨིན་མས་ལགས། དེ་བཟུམ་སྦེ་མནོ་བསམ་བཏང་མ་ཤེས་པའི་གི་བུམོ་བྱིའུ་ཚ་དྲགས་ཨ་ནི་བུམོ་འདི་ལུ་སྐྱིདཔ་ཟེར་མི་འདི་རྩ་ལས་མི་འབྱུང་ཟེར་མས། བུམོ་གནམ་མེད་ས་མེད་ང་རྒྱལ་ཅན། དེ་ལས་བུམོ་གནམ་མེད་ས་མེད་བྱིའུ་ཚ་དྲགས་ཨ་ནི་གི་བུམོ་འདི་ལུ་སྐྱིད་ཟེར་མི་འདི་སྐྱིདཔ་ཟེར་མི་འདི་རྩ་ལས་མི་འབྱུང་ཟེར་མས། ད་ཨ་ནི་བུམོ་བྱིའུ་ཚ་དྲགས་དེ་ལས་ང་རྒྱལ་ཆེ། ཨ་ནི་བཟུམ་མའི་གི་བུམོ་འདི་ངོ་རུང་ལེགས་རུང་ལེགས་གཟུགས་ཕྱི་འཇའ་རུང་འཇའ་ཁུངས་ག་ནི་ཡང་མེད་ཟེར་སླབ་མས། མོ་བྱིའུ་ཚ་ར་ཚ་ང་རྒྱལ་ཆེ་ར་ཆེ་ནི་འདི་གིས་མོ་ར་ངོ་རིས་ཡོད་རུང་དེ་ལས་གཟུགས་ཕྱི་ཡོད་རུང་མཐའ་མ་ཕུང་གི་རྒྱུ་ར་ཨིན་ཟེར་མས། སྡུག་བསྔལ་གྱི་རྒྱུ་ར་ཨིན་ཟེར་སླབ་མས། དེ་བཟུམ་སྦེ་དཔེ་ཨ་ནི་བཟུམ་སྦེ་ཇོ་རུ་ཁྱོད་ར་ཨིན་སྨ་རེ་ཟེར་མས། ཁྱོད་ཉམ་ཆུང་ཨིན་པས་ཟེར་སླབ་མས། ཁྱོད་ལུ་རྒྱུ་ནོར་ལོངས་སྤྱོད་ག་ནི་ཡང་མིན་ནུག། རྒྱབ་ཁ་གི་མིང་ག་ནི་ཡང་མིན་འདུག་ཟེར་མས། ཨ་ནི་ཉམ་ཆུང་ཇོ་རུ་ཁྱོད་ཀྱིས་འོག་གི་ལྟག་ལས་མར་ལུ་གནོན་ཏེ་གི་སྦེ་འོག་གི་སྡེ་འདི་གནོན་མི་ཚུགས་ཟེར་སླབ་མས། དེ་འབད་ནི་འདི་ཁྱོད་ཀྱིས་གླིང་གི་གསེར་ཁྲི་འདི་ཁྱོད་ཀྱིས་ལེན་ནི་ཨིན་ཟེར་མནོ་བསམ་མ་བཏང་ཟེར་སླབ་མས། ཉམ་ཆུང་ཇོ་རུ་ཁྱོད་ལུ་ཁྱོད་ཀྱིས་སྡེ་འདི་གནོན་མི་ཚུགས། དེ་འབད་ནི་འདི་གིས་ཁྱོད་ཀྱིས་གསེར་ཁྲི་འདི་ལེན་དང་མ་ལེན་ཁྱད་པར་ག་ནི་ཡང་མེད་ཟེར་མས། དེ་འབད་ནི་འདི་གིས་གསེར་ཁྲི་ལེན་ནི་མནོ་བསམ་མ་བཏང་ཟེར་སླབ་མས་ལགས། དེ་བཟུམ་སྦེ་ཁྱོད་ཀྱི་རྟ་འདི་ཨིན་པས། རྟ་འདི་འགྱོ་བ་གིས་མི་བཏུབ་ཟེར་སླབ་མས། རྟ་འདི་འགྱོ་བ་ལུ་རྟ་ལུ་སྒ་ཆས་དགོ། དོན་ཁྱོད་ཀྱི་རྟ་ལུ་མིན་འདུག་ཟེར་མས། རྟ་ལེགས་པ་མི་བཏུབ། རྟ་ཁ་སྲབ་ཀྱིས་འཇུ་དགོ་ཟེར་མས། དོན་ཁྱོད་ལུ་རྟ་ལུ་སྲབ་ཐུར་མིན་འདུག་ཟེར་མས། དེ་འབད་ནི་འདི་གིས་ཚ་བོ་ཁྱོད་ཀྱིས་རྟ་འདི་ལུ་ཞོན་ཞིན་ན་སྦེ་རྟ་རྒྱུག་བཏང་ནི་ཨིན་ཟེར་གྱི་མནོ་བསམ་མ་བཏང་། ད་མ་ཁྱོད་རའི་གི་སྲོག་ལུ་མི་འཚམ་པ་བྱུང་ཟེར། ཁྱོད་རའི་གི་སྲོག་ལུ་དེ་ལས་ཏེ་སྐྱོན་བྱུང་ནི་གི་ཉེན་ཁ་ཡོད་སྨ་རེ་ཟེར། དེ་འོ་འདི་རྟ་འདི་ཨ་ཁུ་ངེ་གི་ལག་པར་སྤྲོད། ཁྱོད་ར་དགོ་པའི་གི་རྒྱུ་ནོར་འདི་འབག་སྦེ་ང་བཅས་ར་ཨ་ཁུ་དང་ཚ་བོ་གཉིསཔོ་འདི་རྟ་ཚོང་ཨ་ནི་སྦེ་རྐྱབ་གེ་ཟེར། རྟ་འདི་ངེ་ལག་པར་སྤྲོད་ད། གླུ་གོ་ན་རྣ་ཡི་བདུད་རྩི་ཨིན། མ་གོ་གླུ་ལུ་འགྲེལ་བ་མེད་ཟེར། ཁྲོ་ཐུང་འདི་གིས་ཏེ་ཨ་ནི་སྦེ་དཔེ་དང་དོན་སྤྲོད་དེ་གིས་སྦེ་ད་ཨ་ནི་སྦེ་སླབ་ད་ལུ་ཇོ་རུ་འདི་ཏེ་དེ་ནང་ལུ་ཆང་འཐུང་ཇ་འཐུང་ཤ་ཟ་སྦེ་དེ་ལས་ཏེ་ཨ་ནི་སྦེ་འབད་ཞིནམ་ཏེ་ཇོ་རུ་འདི་གིས་ང་བཅས་འབད་བ་ཅིན་ཁ་བཤད་བཏང་བཏངམ་མས། དེ་ལགས་ཁ་བཤད་བཏང་འབད་ཞིནམ་འབྲི་རུ་སྐུ་ལ་ཕོག་ཟེར་སྐུ་དབུ་འཕང་དགུང་ལས་མཐོ་ཟེར་སླབ་སྟེ་ཡོད་དོ་མས་ལགས། ད་ད་རིས་ལྷ་པ་ཁ་འཚོ་ཡི་གི་དྲི་ཞིམ་ཁ་ལུ་ཟ་ཡི་གི་རོ་ཞིམ་ཨ་ནི་གི་གཟི་བརྗིད་སྐུ་ལུ་ཕོག། སྐུ་དབུ་འཕང་དགུང་ལས་མཐོ་ཡི་རྟགས་ཨིན་ཟེར། ད་དེ་ལས་ཏེ་ནུས་པ་ངག་ལུ་ཕོག། དེ་ལས་ཏེ་ཁ་ལས་གཏམ་ཐོན་གཏམ་གྱི་ཆུ་ཡི་རིན་ཟེར་ཨ་ནི་སྦེ་དཔེ་ད་ཨིན་པས་ལགས། ད་ཨ་ནི་སྦེ་སླབ་འབད་ཞིནམ་དེ་ལས་ཏེ་ཇོ་རུ་འདི་ཏེ་ཕྱི་ཁར་འབད་ས་ཆང་བཞག་སྦེ་ཏེ་ཆང་གིས་ར་བཟི་ཡི་ཚུལ་སྦེ་འབད་ཟེར་ཅི་རུང་ར་ནང་ན་གི་སེམས་འདི་གསལ་ཏོག་ཏོ་སྦེ་ཉིམ་དང་ཟླཝ་གསལཝ་སྦེ་ཏེ་ཨ་ནི་སྦེ་འབད་ཞིནམ་ཏེ་དོ་རུང་ཇོ་རུ་འདི་གིས་ཆང་ཨ་ཙི་ཙི་འཐུང་འབད་ཞིནམ་ཏེ་ཨ་ཁུ་གི་ཁྲོ་ཐུང་གི་གདོང་གི་ནང་ཏེ་སྦེ་བལྟ་སྦེ་འབད་ཞིནམ་ཚར་གཅིག་ཡར་ཨ་ཁུ་གི་གདོང་གི་བལྟ། དེ་ལས་མར་ཁོ་རའི་གི་རྟ་རྐྱང་རྒོད་འདི་གི་ཚར་གཅིག་ནང་ཏེ་སྦེ་མར་གཟིགས་སྦེ་འབད་ཞིནམ་ཚར་གཅིག་ཧ་ཧ་ཟེར་དགའ་སྦེ་འབད་ཞིནམ་ཏེ་གླུ་ཅིག་དེ་ལས་ཏེ་ཁྲོ་ཐུང་གི་ལན་འདི་ཏེ་ཇོ་རུ་འདི་གིས་དེ་སྦེ་བཏང་ཡི་ཟེར་ཨིན་པས་ལགས། བླ་མ་ཡི་དམ་མཁའ་འགྲོ་གསུམ། མི་འབྲལ་སྤྱི་བོའི་རྒྱན་དུ་བཞུགས། བཞུགས་ནས་བྱིན་གྱིས་བརླབ་ཏུ་གསོལ་ཟེར། ད་ང་དང་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ང་ལྷ་ཕྲུག་སྣང་བ་འོད་ལྡན་ཟེར་མི་འདི་ཨིན་སྨ་རེ་ཟེར། ད་ལྟོ་མི་གི་ཕྲུ་གུ་སྦེ་མི་གི་ཨ་ལུ་གི་ཚུལ་སྦེ་ཇོ་རུ་རྒྱལཔོ་ཟེར་མི་འདི་ང་ཨིན་ཟེར། ད་ཀླུ་ཕྲུག་བསམ་པའི་དོན་གྲུབ་ཟེར་སླབ་རུང་བཏུབ་ཟེར་སླབ་མས། ང་ཨའི་ཀླུ་ཨིན་ཟེར་མས། དེ་འབད་ནི་འདི་གིས་ད་ང་ལུ་ལྷ་ཨིན་ཟེར་སླབ་རུང་བཏུབ། མི་ཨིན་ཟེར་སླབ་རུང་བཏུབ། ཀླུ་ཨིན་ཟེར་སླབ་རུང་བཏུབ། ག་ཅི་ཨིན་རུང་ང་ཨིན་སྨ་རེ་ཟེར་སླབ་མས། ད་ཨ་ཁུ་ཁྱོད་ར་ཚུ་ལུ་ཉན་ད་ཟེར་མས། གཏམ་དང་ལོ་རྒྱུས་དེ་སྦེ་ཡོད་ཟེར་སླབ་མས་ལགས། ཁོ་རའི་གི་ལན་སླབ་མས། བཟང་མེད་ངན་མེད་ཀྱི་བྱིས་པ་ཟེར། ཨ་ལུ་ལེགས་པའི་མནོ་མ་ཤེས། བཟོ་བའི་མནོ་མ་ཤེས་མི་གི་ཨ་ལུ་འདི་དང་དེ་ལས་ཏེ་ག་ཅི་ལོ་གོམ་པ་ཡང་མ་ཤེས་པའི་གི་ལོ་གཞོནམ་ཨ་ནི་འདི། དེ་ལས་ཏེ་ངོ་ཚ་ཁྲེལ་མེད་པའི་གི་རྒས་ཤོས་ཨ་ནི་གསུམ་འདི་གསུངས་མས། གཅིག་ཁར་འཛོམས་ཏེ་གི་སྦེ་དགའ་ཏོག་ཏོ་སྐྱིད་ཏོང་ཏོ་ཟེར་མི་འདི་འགྱོ་རུང་ཟེར་མས། ཨ་ལུ་འདི་མནོ་མེད་བསམ་མེད་ཨིན་མས་མི་ཤེས་པས་ཟེར་སླབ་མས། གཞོནམ་འདི་ཚུ་གོམ་པ་ཡང་མི་ཤེས་པས་ཟེར་སླབ་མས། རྒས་ཤོས་འདི་ཚུ་ལུ་ངོ་ཚ་ཁྲེལ་མིན་འདུག་ཟེར་སླབ་མས། ཨ་ནི་མནོ་མེད་བསམ་མེད་གོམ་པ་ཡང་མ་ཤེས་ངོ་ཚ་ཁྲེལ་མེད་ཀྱི་ཨ་ནི་གསུམ་འདི་གཅིག་ཁར་འཛོམས་སྡོད་པ་ཅིན་འདི་སྐྱིད་ཏོང་ཏོ་དགའ་ཏོང་ཏོ་སྦེ་སྡོད་ནི་འདི་དཀའ་ལས་འོང་ཟེར་ཨིན་མས་ལགས། དེ་ལས་བླ་མ་སློབ་མ་སྦྱིན་བདག་གསུམ་འདི་སླབ་མས་ལགས། བླམ་འདི་རློམ་སེམས་ཆེ་ར་ཆེ་ཟེར་སླབ་མས། བླམ་འདི་གིས་ང་ར་མཐོ་ང་ར་ཨིན་ཟེར་རློམ་སེམས་ཀྱི་དབང་དུ་ཐལ། སློབ་མ་འདི་དེ་ལས་ཏེ་ལྟ་བ་ལུ་དད་པ་ཟེར་བ་མིན་འདུག་ཟེར་མས། སྦྱིན་བདག་འདི་སེར་སྣ་ཆེ་ར་ཆེ་ཟེར་མས། ཁ་གིས་སྦྱིན་དང་ཞལ་གྱིས་བཞེས་ཕུལ་ནི་ག་ནི་མེད་པས། ད་ཨ་ནི་རློམ་སེམས་ང་རྒྱལ་གྱི་དབང་ལུ་ཐལ་བའི་བླ་མ། དད་པ་མེད་པའི་གི་སློབ་མ། ཕུལ་ནི་མེད་པའི་སེར་སྣ་ཅན་གྱི་ཨ་ནི་སྦྱིན་བདག་གསུམ་འདི་གཅིག་ཁར་འཛོམས་བཅར་བ་ཅིན་འབདན་ཆོས་ཀྱི་དམ་ཚིག་སྲུང་ནི་འདི་དཀའ་དྲགས་འོང་ཟེར་ཨིན་པས་ལགས། དེ་བཟུམ་སྦེ་དཔོན་གྱི་ཐུགས་འདི་རྒྱུ་ནོར་ལོངས་སྤྱོད་ལུ་གནམ་མེད་ས་མེད་ཆགས་ཞེན་ཡོད་པའི་གི་དཔོན་དེ་འདི་གིས་གཅིག། དེ་ལས་ཏེ་རྒྱལ་པོའི་གི་ཁྲིམས་ལུ་ཡ་མ་འབད་མི་གི་བློན་པོ་འདི་གིས་གཉིས། དེ་ལས་འོག་གི་འབངས་མི་སེར་ག་ཅི་ལོ་གོངམ་ལུ་ཐ་དམ་ཚིག་མེད་མི་འདི་གིས་གསུམ། ཨ་ནི་གསུམ་གཅིག་ཁར་འཛོམས་འབད་བ་ཅིན་འདི་རྒྱལ་ཁབ་ཆུ་བཤགས་ནི་གི་གཞི་ར་ཨིན་ཟེར་མས། རྒྱལ་ཁབ་ནང་ལུ་བཀའ་དྲིན་བསམ་རྒྱལ་ཁབ་ཡར་རྒྱས་བཏང་ནི་ཟེར་མི་འདི་འགྱོ་རུང་ཟེར་ཨིན་པས་ལགས། དེ་བཟུམ་སྦེ་ཕམ་སྤུན་ཆ་གི་ཕམ་སྤུན་ཆ་རྒས་ཤོས་འདི་ཚུ་གི་མགུ་མཇུག་འདི་རེ་བ་སྦོམ་སྦེ་རྐྱབ་མས་ཟེར་མས། ཨ་ནི་གིས་གཅིག། ཕམ་རྒས་ཤོས་ཚུ་གི་མགུ་མཇུག་རེ་བ་ཆེཝ་སྦེ་རྐྱབ། དེ་ལས་བུ་གཞི་བུམོ་དང་ཚའོ་ཚ་བྱི་འདི་ཚུ་གི་དོན་ཧིང་འདི་རོ་འདི་བཙོག་པ་བཙོག་པ་ཨ་ནི་སྦེ་ཨིན་པས་ཟེར་སླབ་མས། དེ་ལས་བུ་གཞི་བུམོ་འདི་ཚུ་དབང་ཚད་ག་ནི་མེད་པར་ད་ཨ་ནི་སྦེ་འབད་ཞིན་ན་སྦེ་དེ་ལས་ཏེ་གཅིག་ཁར་འཛོམས་པའི་སྒང་ལས་རོགས་ཕར་ལུ་མི་གི་དགྲ་བཏུལ་རང་གི་གཉེན་སྐྱོང་ནི་འདི་འགྱོ་རུང་ཟེར་སླབ་མས། ད་མདོར་བསྡུ་བ་ཅིན་ཕ་མ་གིས་བུ་གཞི་ལུ་བྱམས་སྐྱོང་མིན་འདུག་ཟེར་སླབ་མས། གཡོ་སྒྱུ་བཙོང་བའི་ལོ་རྒྱུས་ཨིན་པས། དེ་ལས་གཉེན་ཉེ་བོ་འདི་ཚུ་གིས་ནང་ན་ལུ་སེམས་ལེགས་ཤོམ་སྦེ་མེན་པར་རོགས་ཕར་ལུ་རང་གི་གཉེན་ཉེ་བོ་འབད་རུང་ཕར་གྱི་དྲག་སུ་གི་འདུག་ཚུར་གྱི་འདི་ང་བ་ཧ་སུ་གི་འདུག་སེམས་ཨ་ནི་བཟུམ་གྱི་རོགས་བཙོག་པའི་གི་སེམས། དེ་ལས་ཏེ་བུ་གཞི་བུམོ་འདི་ཚུ་མནོ་བསམ་ག་ནི་བཏང་ནི་མེད་ཁུངས་ག་ནི་མེད་པའི་ཨ་ནི་བཟུམ་གྱི་གཅིག་ཁར་འཛོམས་སྡོད་པ་ཅིན་དེ་ལས་ཏེ་དགྲ་བཏུལ་གཉེན་སྐྱོང་ནི་ཟེར་མི་འདི་འགྱོ་རུང་ཟེར་ཨིན་པས་ལགས། ད་ཨ་མ་མནའ་མ་བུམོ་གསུམ་གྱི་ལོ་རྒྱུས་འདི་མས། ཨ་མའི་གི་ངོ་ཕུ་འདི་གནམ་བཞིན་སྦེ་ཨའི་འདི་གི་གདོང་འདི་གནག་ར་གནག་སྦེ་ཟེར་མས། གནག་ལོག་ལོག་སྦེ་ར་སྡོད་མས་ཟེར་སླབ་མས། མནའམ་འདི་གི་འབད་བཞག་འདི་ངན་ར་ངན་པས་ཟེར་སླབ་མས་ལགས། བུམོ་གི་བློ་སེམས་འདི་འདོད་པ་གིས་གང་སྟེ་གི་སྦེ་སྡོདཔ་ཨིན་མས་ཟེར་མས། ཨ་ནི་བཟུམ་མའི་གི་ངོ་གདོང་གནག་པའི་གི་ཨའི་ལྟ་བུ་གནག་པ་ར་མི་ངན་ཤིག་ཤིག་སྦེ་སྡོད་མི་གི་ཨའི་འདི། དེ་ལས་འབད་བཞག་ངན་དྲགས་ཀྱི་མནའམ་འདི། དེ་ལས་འདོད་པ་ཆེ་བའི་གི་བུམོ་གསུམ། ཨ་ནི་ཡུན་རིངམོ་སྦེ་བཟའ་ཚང་གཅིག་ནང་སྡོད་པ་ཅིན་འཆམ་ཏོག་ཏོ་སྦེ་སྡོད་ནི་འདི་དཀའ་ལས་ར་ཨིན་ཟེར་ཨིན་མས་ལགས། དེ་བཟུམ་སྦེ་ཚོང་རྐྱབ་པའི་གི་ཚོང་ཡ་ཟེར་བ་ཅིན་ཚོང་པ་ཆ་རོགས་ཨ་ཁུ་ཨིན་ཁྱོད་ཨིན་མས་ཟེར་མས། ཁྱོད་ཀྱི་སེམས་འདི་རྩུབ་ར་རྩུབ་པས་ཟེར་སླབ་མས་ལགས། དེ་གི་ཚོང་གི་ཆ་རོགས་རྐྱབ་མི་ཅིག་ཇོ་རུ་ང་ཨིན་པས། ངེ་གི་རིག་པ་འདི་གསལ་ར་གསལ་ཟེར་ཨིན་པས་ལགས། ཏེ་ང་བཅས་གཉིས་ལུ་དགོ་མི་གི་བར་ན་ཁོ་གི་ཚོང་རྟ་རྐྱང་གི་འདི་གནམ་མེད་ས་མེད་ཁོ་རིན་ཐང་ཆེ་ར་ཆེ་གོང་ཐང་ གོང་སྦོམ་ར་སྦོམ་སྦེ། དེ་འབད་ནི་འདི་གིས་ད་རེས་ཨ་ཁུ་ཁྱོད་དང་ངེ་གི་བར་ན་ཀོ་ལུ་ཚོང་འདི་བློ་སེམས་གཅིག་གི་ཐོག་ལས་སྦེ་གྲོས་ཐག་བཅད་དེ་གི་སྦེ་ཚོང་རྒྱལ་ཕམ་མེད་པའི་ཚོང་འདི་རྐྱབ་ཚུགས་པར་ལཱ་ཁག་ཡོད་ར་ཡོད་ནི་མས་སྨ་རེ་ཟེར་སླབ་མས་ལགས། ད་སྦོ་ལོགས་ཁར་ཡོད་མི་གི་རང་གི་སྦོ་ལོགས་ཁར་ཡོད་མི་གི་རང་གི་ག་ཅི་ལོ་གཉེན་ཉེཝ་ཨིན་རུང་འཆམ་མཐུན་མི་ཨིན་རུང་བཟའ་ཚང་ཨིན་རུང་ཨ་ནི་ཚུ་གི་བར་ན་ཀོ་ལུ་ག་ར་འཁོན་འཛིན་ཆགས་ཏེ་འདུག་ཟེར་མས། འཁོན་འཛིན་གྱི་ནང་ན་ག་ར་ཨ་ནི་སྦེ་གཅིག་གིས་གཅིག་ལུ་འཁོན་གཅིག་གིས་གཅིག་ལུ་ཉན་མ་རང་གཅིག་གིས་གཅིག་ལུ་ཡིད་ཆེས་མེད་པར་ཨ་ནི་སྦེ་རྟ་ཡར་འོང་བཟུམ་སྦེ་ཕྱི་ཧུམ་ཆི་ཆི་ནང་ག་ར་གཙང་ཧྲོག་ཧྲོག་སྦེ་སྡོད་མི་ཙང་ཙང་ཨིན་པས་ཟེར་སླབ་མས་ལགས། ད་དེ་ལས་རོགས་རང་ཡང་ཨ་ནི་སྦེ་རང་ཡང་རོགས་ཀྱི་གདོང་ཁར་འཆམ་ཤ་ར་འདྲཝ་སྦེ་ཨིན་ཡ་ར་འདྲཝ་སྦེ་སྡོད། ནང་ན་རང་ཡང་ག་ར་གནམ་མེད་ས་མེད་གཅིག་གིས་གཅིག་ལུ་འཁོན་འཛིན་གཅིག་གིས་གཅིག་ལུ་མ་རངམ་ཨ་ནི་བཟུམ་ཙང་ཙང་ཨིན་མས་ཟེར་སླབ་སོང་པ་གིས་རོགས་གཞན་མི་འཆམ་ཏོག་ཏོ་སྦེ་འགྲིག་ཏོག་ཏོ་སྦེ་ཨ་ནི་སྦེ་སྡོད་མི་ཚུ་གི་བར་ན་ཀོ་ལུ་ཨིན། དེ་ལས་དཀྲོག་ཁ་རྐྱབ་སྟེ་གི་སྦེ་ཕར་དེ་སྦེ་ཨིན་མས་ལོ་ཚུར་དེ་སྦེ་ཨིན་མས་ལོ་ཟེར་ཨ་ནི་སྦེ་སླབ་སྟེ་གི་སྦེ་སྡོད་མི་ཙང་ཙང་ཨིན་མས་ཟེར་མས། དེ་ལས་མཐའ་མ་འདི་གིས་སྦེ་འབད་ཞིནམ་དེ་ལས་འདི་བཟའ་ཚང་གི་ནང་ན་ག་ར་ཕམ་སྤུན་ཆ་གི་ནང་ན་བུ་གཞི་བུམོ་གི་ནང་ན་ལུ་ཁ་འཐབ་ཚིག་འཐབ་ཨ་ནི་སྦེ་རྐྱབ་སྟེ་གི་སྦེ་མཐའ་མ་མཐའ་མ་ག་ར་བློ་འགྱོད་པ་གིས་བཀང་སྟེ་གི་སྦེ་སྡོད་མི་ཙང་ཙང་ཨིན་པས་ཟེར་ཨིན་པས། ཨ་ནི་བཟུམ་མའི་གི་མི་འདི་ཨ་ནི་བཟུམ་མའི་གི་བཟའ་ཚང་ཨིན་རུང་ཕམ་བུ་གཞི་ཨིན་རུང་གཉེན་ཉེཝ་ཨིན་རུང་རྒྱལ་ཁབ་ཨིན་རུང་དེ་ཚུ་སེམས་འདོད་པ་གི་དབང་དུ་ཐལ། སེམས་ང་རྒྱལ་གྱི་དབང་དུ་ཐལ། ང་ར་ར་དྲག་ང་ར་ར་ཨིན་ཟེར་ཨ་ནི་སྦེ་སྡོད་དགོ་མི་གི་མི་འདི་ཚུ་དང་གཅིག་ཁར་འདི་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་སྡོད་ནི་འདི་དཀའ་ལས་འོང་། དཀའ་ལས་ཨིན་མས་ཟེར་སླབ་མས། དེ་བཟུམ་སྦེ་ཏེ་ནམ་མཁའ་ལུ་ཉི་ཟླ་སྐར་གསུམ་གྱི་ལོ་རྒྱུས་འདི་ལུ་སླབ་མས། ནམ་མཁའ་ལུ་ཤར་ཡི་གི་ཉིམ་འདི་ནུབ་ཀྱི་རི་ལུ་ལྷོད་སོ་ལོ་ཟེར་སླབ་མས། ཉིམ་ལ་དྭགས་མཉམ་ཆེ་ལུ་ཟེར་མས། དེ་ལས་གནམ་ཕྱི་རུ་ཤར་ཡི་གི་ཟླཝ་འདི་སྤྲིན་གྱི་སྦུབས་ཆེ་ལུ་ཟེར་སླབ་མས་ལགས། དེ་ལས་ག་ཅི་ལོ་དེ་དང་བསྟུན་ཏེ་སྦེ་གི་སྐརམ་འདི་དྲོ་པ་སྐྱ་རེངས་ཀྱི་གནམ་གྱི་མཐའ་མ་ལུ་ལྷོད་སོ་ལོ་ཟེར་མས། དེ་འབད་ནི་འདི་གིས་ཉི་ཟླ་སྐར་གསུམ་འདི་གཅིག་ཁར་འཛོམས་ཞིནམ་ལས་གནམ་སྟོང་མི་གི་རྒྱན་ཆ་ཨིན་ཟེར་མི་འདི་ལཱ་ཁག་ར་ཨིན་པས་ཟེར་ཨིན་པས། དེ་བཟུམ་སྦེ་ད་དེ་ལས་འདི་སྤྲིན་འབྲུག་གི་སྒྲ་ཆརཔ་བཟུམ་འདི་ས་གཞི་གི་ལུ་རྒྱན་ཆ་ཨིན་ཟེར་མི་འདི་དགོད་ར་ཨིན་པས་ཟེར་སླབ་མས་ལགས། ནམ་མཁའ་གི་སྤྲིན་འདི་རླུང་གིས་གཏོར་བཏང་ད་མས་ཟེར་སླབ་མས། དེ་ལས་འདི་སྐྱེས་པའི་གི་འབྲུག་འདི་ས་ཁ་ལུ་ཕབ་བཏང་ད་ལོ་ཟེར་སླབ་མས། དེ་མེན་པའི་སྒང་ལས་ནམ་མཁའ་ལས་སྟོང་པའི་གི་སྦུག་ལས་ཀྱི་ཆརཔ་འདི་ནམ་མཁའི་སྦུག་ལུ་ར་ཡལ་སྦེ་དེ་ལས་འདི་གཅིག་ཁར་འཛོམས་ཏེ་གི་སྦེ་རྩི་ཤིང་ནགས་ཚལ་ལོ་ཐོག་འདི་ཚུ་སྨིན་ནི་གི་རྒྱན་ཆ་ཨིན་ཟེར་མི་འདི་དེ་ལས་འདི་དགོད་ར་ར་ཨིན་པས། དཀའ་ལས་ཁག་ཏི་ར་ཨིན་པས་ཟེར་སླབ་མས་ལགས། དེ་བཟུམ་སྦེ་ས་ཁ་བཟུམ་ཅིག་འབད་ས་ཅི་རུང་ར་བཏབ་པའི་གི་ས་ཁ་གི་ལོ་ཐོག་རྩི་ཐོག་འདི་ཚུ་ནོར་གྱིས་ཟ་ད་ལོ་ཟེར་ཨིན་པས་ལགས། དེ་ལས་འདི་བང་ཡོད་མི་གི་བང་མཛོད་འདི་ཚུ་དེ་ལས་འདི་རྫོགས་ཏེ་ཟེར་སླབ་མས། དེ་ལས་སྨིན་པའི་གི་ཤིང་འབྲས་འདི་ཚུ་ས་ཁ་ལུ་བུད་སོ་ལོ་ཟེར་སླབ་མས། ད་ཨ་ནི་སྦེ་འབད་བའི་སྒང་ལས་ད་འདི་ཚུ་ཡང་དེ་ལས་འདི་ས་གི་རྒྱན་ཆ་ཨིན་ཟེར་མི་ཚུ་དགོད་ར་ཨིན་ནི་མས་ཟེར་སླབ་མས། དེ་བཟུམ་སྦེ་དཔེ་ཨ་ནི་བཟུམ་སྦེ་དོན་དག་ལུ་ངེ་གི་ཡབ་ཕ་སེང་བློན་འདི་སེམས་རྩ་འདི་གནག་ར་གནག་པས་ཟེར་སླབ་མས། ཨ་ཁུ་ཁྲོ་ཐུང་ཁྱོད་སེམས་ཁར་དྲན་ནི་མང་ར་མང་མས་ཟེར་མས། ཚོགས་ཇོ་རུ་ང་དེ་ལས་འདི་འབད་བཞག་ལཱ་འབད་ནི་མང་ར་མང་མས་ཟེར་མས། ད་ཨ་ནི་སྦེ་འབད་བའི་སྒང་ལས་ཨ་པ་ཨ་ཁུ་ཚ་བོ་ང་བཅས་གསུམ་མའི་བློ་གཅིག་ཁར་ལུ་མཐུན་ཏེ་གི་སྦེ་དེ་ལས་འདི་ལཱ་འབད་ནི་འདི་དགོད་ར་འོང་ནི་མས་ཟེར་མས། གཅིག་ཁར་འཛོམས་ཏེ་གི་སྦེ་ད་ག་དེ་སྦེ་ཨིན་ཟེར་ཅི་རུང་ར་སྟེང་ལྷ་ལས་བསྐོས་པའི་གི་ཇོ་རུ་དང་དེ་ལས་བར་གཉན་གྱིས་བྱིན་པའི་གི་རྟ་རྐྱང་གི་གཉིས། འོག་ཀླུ་གིས་སྤྲོད་པའི་གི་གསེར་སྒ་གསུམ་འདི་ཨ་ནི་གསུམ་འདི་གཅིག་ཁར་འཛོམས་ཆེཝ་བཟུམ་ཅིག་འབད་བ་ཅིན་འཛོམས་ཆེཝ་བཟུམ་ཅིག་འབད་བ་ཅིན་ད་ག་ཅི་ལོ་རྟ་རྒྱུག་གི་བཏང་ནི་གི་བཅུད་ངོ་མ་འདི་ར་ཨ་ནི་འོང་ཟེར་སླབ་པའི་ལོ་རྒྱུས་ཨིན་པས། ཨ་ནི་གསུམ་གཅིག་ཁར་འཛོམས་མ་ཚུགས་པ་ཅིན་དེ་ལས་འདི་ང་གསེར་ཁྲི་མནན་ནི་འདི་ལུ་དགོད་ར་འོང་། ཨ་ནི་གསུམ་གཅིག་ཁར་འཛོམས་པ་ཅིན་འབདན་གསེར་ཁྲི་མནན་པ་ འཇམ་ཟེར་སླབ་དོ་བཟུམ་ཅིག་ཨིན་པས་ལགས། ད་དེ་ལས་དེ་འབདཝ་ད་ལུ་མེད་པའི་གི་བུ་འདི་ལུ་རྒྱུ་ནོར་ལོངས་སྤྱོད་འདི་ར་མནོ་བསམ་བཏང་སྡོད་པས་ཟེར་སླབ་མས། རྒྱུ་ནོར་ལོངས་སྤྱོད་ཡོད་པ་ཅིན་ཟེར་ཡོད་པའི་གི་ཕྱུག་པའི་གི་སེམས་འདི་སྐྱོང་གེ་ཟེར་ཟེར། དེ་ལས་ཏེ་སེམས་སོ་སོ་བའི་གི་སེམས་འདི་གིས་ཟིན་ཏེ་གི་སྦེ་ཕྱུགཔོ་འདི་ཚུ་གིས་བཏང་མི་འོང་ཟེར་སླབ་མས། དེ་ལས་ཏེ་མེད་པའི་གི་སྤྱང་ཀ་འདི་ཚུ་རྒྱུ་ནོར་ལོངས་སྤྱོད་འདི་ར་མནོ་བསམ་བཏང་སྡོད་པས་ཟེར་སླབ་མས་ལགས། ད་དོ་རུང་དཔེ་ཅིག་བཞག་མས་ལགས། ལུག་ཤ་ཉམས་བྱ། ད་ཨ་ནི་སྦེ་འབད་ང་ལས་རི་ཁ་གི་སྤྱང་ཀི་འཕརཝ་འདི་ཚུ་གིས་དེ་ལས་ཟ་ནི་གི་མནོ་བསམ་བཏང་ཕར་ཤོར་ཡི་ཟེར་ཨིན་པས་ལགས། དེ་བཟུམ་སྦེ་ཤཝ་གིས་རབ་བྱུང་རྒྱལ་ཏེ་གི་སྦེ་ཤཝ་འདི་ཚུ་དེ་ལས་ཏེ་སྤང་ནང་འཁྱམས་སྡོད་པའི་གི་སྐབས་སུ་ལུ་དོན་དག་ག་ནི་མེད་པའི་གི་ཤ་རོགསཔ་འདི་ཚུ་གིས་སྨྱོན་པ་འདི་ཚུ་གི་སེམས་འདི་ཚུ་དཀྲུགས་པས་ཟེར་མས། ཤཝ་མཐོང་པའི་སྒང་ལས་ཨའུ་ཤཝ་སྦོམ་ཅིག་འདུག་ང་བསད་དགོ་ནི། ཨ་ནི་འདི་ཚུ་ག་ར་དོན་དག་མེད་པའི་གི་འཁྲུལ་པ་ཨིན་ཟེར་སླབ་མས་ལགས། མི་སྡིག་པ་སྡིག་ཅན་འདི་ཚུ་སྡིག་པ་གི་སེམས་ཨ་ནི་གི་ཆེ་བའི་གི་རྟགས་མཚན་ཨིན་ཟེར་མས། ད་ནཱ་ལས་མར་དཔེ་ལེ་ཤ་འདུག་ལགས་ད། ད་ནཱ་ལས་མར་ག་དེ་སྦེ་ཟེར་ཅི་རུང་ར་ད་ཨ་ཁུ་ཁྱོད་ར་གིས་བསགས་བསགས་པའི་གི་དེ་ལས་ཏེ་རྒྱུ་ནོར་ལོངས་སྤྱོད་འདི་ཚུ་ད་བསགས་ནི་ཕམ་ལུ་ཕོག་པས། ད་ཁྱོད་ཀྱི་རྒྱུ་ནོར་འདི་སྤྱོད་ནི་འདི་ང་བཅས་བུ་དང་ཚའོ་ཨ་ནི་འདི་ཚུ་ལུ་ཕོག་པས། ད་ཨ་ཁུ་ར་གདོང་ཁར་སྟོན་མ་ཤོག་ཟེར་སླབ་མས་ལགས། རྒྱུ་ནོར་ལོངས་སྤྱོད་འདི་ཚུ་གདོང་ཁར་སྟོན་མི་ཤོག་ཟེར་སླབ་མས་ལགས། ད་ནཱ་ལས་མར་དཔེ་ལེ་ཤ་འདུག་ལགས། ད་དེ་ལས་ཏེ་ཁོ་གིས་ངག་བླུགས་མས། ད་ཁྲོ་ཐུང་ཨ་ཙི་ཙི་ངག་བླུགས་དོ་བཟུམ་ཅིག་ཨིན་པས། ད་ཨ་ཁུ་ཁྱོད་ར་གིས་བསགས་པའི་གི་རྒྱུ་ནོར་ལོངས་སྤྱོད་ཕ་མ་གིས་བསགས་པའི་གི་རྒྱུ་ནོར་ལོངས་སྤྱོད་འདི་དཀའ་ལས་དང་འུ་སྡུག་ཐང་ཆད་ཁྱེད་ཀྱིས་བསགས་ད་པས། དེ་འབདཝ་ད་ལུ་ལོངས་སྤྱོད་རནམ་ད་ལུ་ང་བཅས་བུ་གཞི་བུམོ་དང་ཚའོ་ཚ་བརྒྱུད་ཚུ་གི་ལག་པར་ཨིན་ཟེར་སླབ་མས་ལགས། ད་དེ་ཚུ་ང་བཅས་ཁྱེད་ཀྱི་རྒྱུ་ནོར་ལོངས་སྤྱོད་བསགས་མི་གི་བང་ཆེན་བཟུམ་ཅིག་ཨིན་ཟེར་མས། དེ་འོ་འདི་རྒྱུ་ནོར་ལོངས་སྤྱོད་བུ་གཞི་བུམོ་ཚའོ་གིས་མ་དོ་ལས་དགེ་བ་གི་ཕྱོགས་སུ་བཏང་། དགེ་བ་ཨ་ཙི་རེ་འབད་ད་པ་ཅིན་ཁྱོད་ར་ལུ་ཕན་ཐོགས་སྨ་རེ་ཟེར་ཨིན་མས། ཁྱོད་ར་ཕམ་དང་ཨ་ནི་ཚུ་ལུ་ཕན་ཐོགས་ཟེར་སླབ་མས་ལགས། ད་མི་ང་བཅས་སླབ་ནི་འདུག་པ་སྨོ། རྫོང་ཁ་ནང་ལུ་ཡང་ཆང་མར་འཛུལ་གཏམ་ཡར་ཐོན་དོ་བཟུམ་ཟེར་ཨ་ནི་སླབ་དོ་བཟུམ་སྦེ་ད་ང་འདི་མི་ལྟོ་འགྲངས་ཅི་འགྲངས་ཅི་ར་དེ་ལས་ཏེ་རྩིས་ཡར་འཕེལ་ཡི་ཟེར་སླབ་མས། རྒྱུ་ནོར་ལོངས་སྤྱོད་ཡོད་ཅི་ཡོད་ཅི་ར་འདི་རྩིས་གནམ་མེད་ས་མེད་དམ་དྲགས་དམ་དྲགས་སྦེ་ཨ་ནི་སྦེ་འགྱོ་ཡི་ཟེར་སླབ་དོ་བཟུམ་སྦེ་ཨིན་མས། ད་ང་ཡང་ཁ་ལས་མར་ཆང་ག་ཅི་ར་འཐུང་ཡི་འཐུང་ཡི། ཆང་འགྲངས་ཅི་འགྲངས་ཅི་ར་འདི་ངེ་གི་སེམས་ཁ་ལུ་ཤེལ་ལྕམ་འདི་མང་སུ་མང་སུ་མང་སུ་ར་དྲན་མས་ཟེར་སླབ་མས་ལགས། ད་ཁྲོ་ཐུང་གི་སྡེ་ཚན་དང་འདི་ཚུ་ཤེལ་ལྕམ་ཁོང་དགོ་ནི་སྦེ་འབད་དོ་སྨོ་ཤ་ལགས། ད་ཁོང་གིས་ངག་བླུགས་མས། ད་ང་མནོ་བསམ་བཏང་ཡི་བཏང་ཡི་ར་ཆང་ཁོག་པ་འཛུལ་འཛུལ་ར་འདི་ང་ཤེལ་ལྕམ་འདི་དྲན་སུ་དྲན་སུ་ར་འབདཝ་ཨིན་པས་ཟེར་སླབ་མས་ལགས། ད་རྟ་གི་ཚོང་རྐྱབ་ནི་ཡོད་རུང་རྐྱབ་གེ་སྨ་རེ་ཟེར་སླབ་མས། ད་དེ་མེན་པ་ཅིན་ཏེ་ང་སླབ་མི་འདི་མ་ཉན་པ་ཅིན་ང་བཅས་ཚའོ་དང་ཨ་ཁུ་གཉིས་ཀྱི་བར་ན་ཀོ་ལུ་ཚོང་འདྲ་འདྲ་འདྲཝ་ཅིག་མིན་འདུག། ང་རྟ་གི་ཚོང་མ་རྐྱབ་པས། ང་ཡང་ང་རའི་རྟ་འཁྱིད་འགྱོ་ནི་ཨིན་ཟེར། ད་ཁྱོད་རའི་གླིང་གི་སྡེ་འདི་ཚུ་མགུ་སྒུར་དང་མ་སྒུར། དེ་ལས་ཕྱག་བཞེས་བཀྲིན་དང་མ་བཀྲིན། རྟ་རྒྱུག་རྐྱབ་དང་མ་རྐྱབ་ཁྱད་པར་ག་ནི་མེད། ཤེལ་ལྕམ་འདི་ངེའི་ལག་པའི་གི་པར་རིས་སྦུག་ལུ་ཨིན་ཟེར། ང་བཅས་སླབ་འདུག་པ་སྨོ་ལགས། ཕད་ཆུ་ནང་གི་ཤ་ལོ་སྲིད་པ་ནང་གི་མར་ཟེར། ཨ་ནི་སླབ་དོ་བཟུམ་སྦེ་ཤེལ་ལྕམ་འདི་འདི་ངེ་གི་ལག་པ་ལུ་ཐེ་རི་བ་རི་ཚུད་ར་ཚུད་འོང་ཟེར། ཏེ་ང་ལུ་ཤེལ་ལྕམ་འདི་ངེ་གི་ལག་པར་ཚུད་སོང་པ་ཅིན་ང་ཨ་ནི་གིས་ར་བཏུབ་ཨིན་སྨ་རེ། ང་ལུ་གཞན་ག་ནི་དགོཔ་མེད་ཟེར། གཏམ་གོ་བ་ཅིན་རྣ་ཡི་བདུད་རྩི་ཨིན། ཏེ་མ་གོ་བ་ཅིན་གླུ་ལུ་འགྲེལ་བ་རྐྱབ་པའི་སྲོལ་སུ་མེད། ཨ་ཁུ་ཁྱོད་ཀྱི་སེམས་ཁ་ལུ་ད་ཨ་ནི་བཞག་ད་ཟེར་གསུངས་མས་ཤོན། ད་དེ་ལས་ཏེ་ཨ་ནི་སྦེ་བློ་སླབ་ཅི་སླབ་ཅི་ར་དེ་ལས་ཏེ་ཨ་ཁུ་ཁྲོ་ཐུང་གིས་ཡ་ཨ་ནི་ཁྱོད་ཀྱི་རྟ་གི་རིན་ཨིན་ཟེར་ཏེ། ད་ཅི་ལས་ར་ཁོང་གཉིས་ཁ་ཟས་བརྗོད་དོ་བཟུམ་སྦེ་ད་གསེར་དངུལ་ཨ་ནི་འདི་ཚུ་ཕད་ཙི་གི་ནང་ན་ཏེ་བཙུགས་སྦེ་འབད་ཤོན། དེ་ལས་ཏེ་ཇོ་རུ་འདི་གིས་ཡ་ང་འབག་སྦེ་འགྱོ་དོ་སྨ་རེ། ཨ་ཁུ་ཁྱོད་ར་གིས་ད་ཅི་ང་བྱིན་ཅི་ཨིན་གོ། ནཱ་གདོང་ཁར་བཀལ་ས་ཨིན་གོ་ཟེར། དེ་ཚུ་ག་ར་བཞམ་ཅིག་ནང་བཙུགས་སྦེ་ཏེ་ཇོ་རུ་འདི་གིས་ཡར་ལོང་སྦེ་འགྱོ་ནི་གི་རྩིས་རྐྱབ་ད་ལུ་ཝའི་ཨ་ཁུ་གིས་སླབ་ཡི་ཟེར་མས། ཨ་ཁུ་ཁྲོ་ཐུང་གིས་ཝའི་ཏེ་ཝའི་ཚའོ་ཇོ་རུ་ཟེར། ཁྱོད་དང་ང་རྟ་གི་ཚོང་མ་རྐྱབ་པ་ཅིན་ཏེ་ད་རྟ་མ་བཙོང་པ་ཅིན་ཏེ་ང་རའི་གི་རྒྱུ་ནོར་ལོངས་སྤྱོད་ཏེ་འདི་གི་རྒྱུ་ཆ་འདི་ཚུ་ཡང་ནཱ་ར་བཞག། ཏེ་ཁྱོད་ཀྱིས་འབག་མི་དགོ་ཟེར། ཁྱོད་ལུ་དབང་ཚད་མེད་ཟེར། ད་ཨ་ནི་ཟ་ནི་གི་བཞེས་སྒོ་ཨ་ནི་འདི་ཚུ་འདི་འབདན་ཏེ་ཁྱོད་ར་འབག་འབག་ཤོག། ཏེ་ཁྱོད་ར་ཟ་ནི་ཨིན་རུང་འཐུང་ནི་ཨིན་རུང་ག་ཅི་འབད་རུང་ར་ཨ་ནི་ཚ་བོ་ཁྱོད་ར་ཨ་ཁུ་ངེ་གི་ཁ་ཐུག་ལས་གསོལ་རས་ཨིན། ཁྱོད་འབག་ནི་ར་ཨིན། དེ་མེན་པ་ཅིན་ཏེ་རྟ་གི་ཚོང་མ་རྐྱབ་པ་ཅིན་ཏེ་ང་རའི་གསེར་དངུལ་དང་དར་དང་གོས་ཆེན་འདི་ཚུ་ནཱ་བཞག་ཟེར་སླབ་ད་ལུ་དེ་ལས་ཇོ་རུ་འདི་གིས་ཨ་ཁུ་ལུ་སླབ་ཡི་ཟེར་སླབ་མས། ཡ་ཨ་ཁུ་ཏེ་དེ་སྦེ་འབད་བ་ཅིན་ཁྱོད་ཀྱི་སེམས་ཀྱི་གཏིང་ལས་ར་ང་ལུ་བྱིན་ནི་ཨིན་ཟེར་མི་གི་གསོལ་རས། ཁྱོད་ཀྱི་སེམས་ཀྱི་གཏིང་ལས་ར་ང་ལུ་བྱིན་ནི་ཨིན་ཟེར་མི་གི་ཅ་ལ་འདི་ག་ཅི་སྨོ། ཨ་ནི་འབག་ལོག་ཤོག་ཟེར། ད་ང་འགྱོ་ནི་ཨིན། ད་རྟ་གི་སྐོར་ལས་འདི་ད་རེས་ཨ་ཁུ་ཁྱོད་དང་ཚའོ་ང་བློ་འདྲི་འདྲི་འདྲཝ་ཅིག་མིན་འདུག། རྟ་ཚོང་གི་སྐོར་ལས་འདི་ང་བཅས་ར་ལོག་ཤུལ་མ་དུས་ཚོད་ཡོདཔ་ཅིག་ཁར་ལུ་ཏེ་ལེགས་ཤོམ་སྦེ་སླབ་ད་གེ་ཟེར། དེ་ལས་འདི་མེན་པ་ཅིན་དེ་ལས་ཏེ་མཐོང་ཚད་ཅིག་འདི་ང་ལུ་བྱིན་ད་ཟེར། མཐོང་ཚད་ཅིག་འདི་ཏེ་རོགས་ལུ་མཐོང་ཚད་ཅིག་འདི་རང་ལུ་དགོ་ནི་ཟེར་མི་མནོ་བསམ་བཏང་པ་ཅིན་ཨ་ནི་འདི་གྲ་སྒྲིག་ཏོག་ཏོ་མེད་སྨ་རེ་ཟེར། ཨ་ནི་འབད་བ་ཅིན་དེ་ལས་ཏེ་རོགས་ལུ་ག་ནི་མེད། ཡོད་ཚད་ཅིག་རང་གི་ཧོངས་ལུ་སྒྲིག་མི་འདི་ཏེ་འདྲ་ཆགས་ཏོག་ཏོ་ཅིག་དང་གྲ་སྒྲིག་ཏོག་ཏོ་ཅིག་མེདཔ་འདི་ཏེ་ཐག་ཆོད་ཨིན་ཟེར། ང་ཡང་ཏེ་ག་ཅི་ལོ་ག་ཅི་སླབ་ཨིན་ན་མ་ཤེས་ད། འདི་ཨ་ཁུ་ཁྱོད་ར་གིས་ཤེས་ཟེར་སླབ་དོ་བཟུམ་ཅིག་མས། ངེ་གི་སྐོར་ལས་ཏེ་ང་འགྱོ་ཡི་སྨ་རེ་ཟེར་བ་ཅིན་ཏེ་རྟ་འདི་འཁྱིད་སྦེ་འབད་ཞིནམ་རྟ་འདི་འཁྱིད་སྦེ་འབད་ཞིནམ་དེ་ལས་ཏེ་ཇོ་རུ་འདི་གིས་ཏེ་ཡར་སོང་ཡི་ཟེར་ཨིན་མས་ལགས། ཏེ་འགྱོཝ་ད་དེ་ལས་ཏེ་ཁྲོ་ཐུང་འདི་ག་ནི་འབད་ས་མེད་པར་རྟ་འདི་ཁོ་གིས་འབདན་ཁོ་ཁ་ཐུག་འདྲུད་ནི་རྩིས་རྐྱབ་མས། རྟ་འདི་ཁོ་གི་ཁ་ཐུག་འདྲུད་མ་ཚུགས་པར་སྦེ་ག་ནི་སླབ་མ་ཚུགས། ག་ནི་འབད་ཐབས་མེད་པར་སྦེ་དེ་སྦེ་ལུས་སོང་ཡི་ཟེར་ཨིན་མས་ལགས། དེ་ལས་ཇོ་རུ་འདི་གིས་ཡར་ལས་མར་སྦེ་ལོག་སྟེ་གི་སྦེ་ཏེ་མར་ལྷོད་པའི་སྒང་ལས་ཏེ་ཨ་ཁུ་སྤྱི་དཔོན་དང་རྒྱ་ཚ་དང་འདན་མ་ཨ་ནི་ཆ་ཁྱབ་འདི་ཏེ་མི་ལེགས་ཤོམ་ཧ་གོ་མི་ཁུངས་ཡོད་མི་ཆ་ཁྱབ་ཀྱིས་རྟ་འདི་ཏེ་གཞན་དང་མ་འདྲཝ་ཅིག་སྦེ་མཐོང་སྟེ་གི་ཇོ་རུ་འདི་གི་རྟ་འདི་ང་བཅས་ར་ཆ་ཁྱབ་ཀྱི་བསོད་སྡེ་བསོད་ནམས་ཁ་རྗེ་ལས་བརྟེན་ཏེ་སྦེ་གི་ཐོབ་པའི་གི་རྟ་ཅིག་ཨིན་པས་ཟེར་ཞིནམ་རྟ་འདི་གཞན་དང་མ་འདྲ་བའི་རྟ་ཅིག་འདུག་ཟེར་བ་ཅིན་ཟེར་ཞིནམ་ཏེ་ཁོང་ཆ་ཁྱབ་ཀྱིས་རུང་སྤྱི་དཔོན་རྒྱ་ཚ་འདན་མ་ཆ་ཁྱབ་ཀྱིས་དེ་ལས་ཏེ་རྟ་ལུ་ཏེ་ཁ་བརྡ་བཏང་སྟེ་གི་སྦེ་ད་ཉིནམ་དེ་ལས་རེ་དེ་ལས་རེ་རྟ་འདི་ལུ་ད་ཇོ་རུ་ལུ་ཕུལ་སྦེ་འབད་ཞིནམ་ད་དེ་ལས་ཏེ་དེ་ཚེ་གི་ཉིནམ་འདི་ལུ་རྟེན་འབྲེལ་འདི་ཨ་ནི་སྦེ་རྩིས་སྦེ་སྡོད་ཅི་ཟེར་ཨིན་མས་ལགས། ད་དེ་ལས་ཏེ་ཉིནམ་དག་པ་ཅིག་གི་རྒྱབ་ཁ་ལུ་དེ་ལས་ཏེ་གཟའ་སྐར་འཕྲོད་སྦྱོར་ལེགས་ཤོམ་ཅིག་ཁར་གཟའ་སྐར་འཕྲོད་སྦྱོར་ཕུན་སུམ་ཚོགས་ཏོག་ཏོ་ཡོད་པའི་ཅིག་གི་དུས་ཚོད་འདི་ནང་ལུ་ཇོ་རུ་འདི་གིས་དེ་ལས་ཏེ་རྟ་འདི་འཁྱིད་སྦེ་འབད་ཞིནམ་ཕར་སེང་ལྕམ་གྱི་ཡུལ་འདི་ནང་ལུ་སོང་ཡི་ཟེར་ཨིན་པས་ལགས། ཡུལ་འདི་ནང་སོང་བ་མ་ཚད་དེ་ལས་སེང་ལྕམ་གྱི་ཡབ་འདི་ལྕང་ལོ་སྟོན་པ་རྒྱལ་མཚན་ཟེར་ཨ་ནི་གི་ཕོ་བྲང་གི་སྒོ་ལུ་སོང་ཡི་ཞིནམ་ཁོ་གིས་མར་ལས་སྐད་རྐྱབ་སྟེ་གི་སྦེ་འབོ་འབོཝ་ཨིན་ཟེར་མས། ཡ་ཟེར། ང་བཅས་བཟུམ་ཅིག་འབད་བ་ཅིན་ཝའེ་ཟེར་སླབ་དོ་བཟུམ་ཅིག་མས། ཝའེ་སེང་ལྕམ་མ་ཟེར། ཝའེ་སེང་ལྕམ་མ་ཟེར། ད་འབདན་ངེ་གི་རྟ་ལུ་སྒ་ཆས་སྤྲོད་ད་ཟེར། འོག་གི་རྟ་ལུ་སྒ་ཆས་སྤྲོད་ད། སྟེང་གི་མི་ལུ་རྟ་ཆས་སྤྲོད་ད་ཟེར། ད་འོག་གི་རྟ་ལུ་སྒ་ཆས་རྐྱབ། སྟེང་གི་མི་ལུ་རྟ་ཆས་སྤྲོད་ཟེརཝ་ད་ལུ་ད་རྟ་ལེགས་ཤོམ་སྦེ་འགྱོ་ནི་གི་དོན་དག་ལུ་མི་གི་བསམ་དོན་འགྲུབ་ནི་གི་དོན་དག་ལུ་སྨོན་ལམ་བཏབ་ནི་ཡོད་ཟེརཝ་ཨིན་པས། ད་ཨ་ནི་འདི་ཁ་གིས་སླབ་སྡོད་པ་མི་བཏུབ་པས། ད་འབདན་ངོ་མ་སྦེ་ར་འབད་དགོ་པས་སྨ་རེ་ཟེར། དེ་ར་མ་ཚད་ད་འབདན་ཧེ་མ་ཁྱོད་ར་གིས་ཁ་ཟེར་དོ་བཟུམ་སྦེ་ར་འོག་གི་རྟ་ལུ་སྒ་ཆས། སྟེང་གི་མི་ལུ་རྟ་ཆས། བར་ན་རྟ་དང་མི་གཉིས་ལུ་བསམ་དོན་འགྲུབ། རྟ་ལུ་སྐྱོན་ཆ་མ་ཞུགས་པའི་གི་སྨོན་ལམ་བཏབ་ནི་གི་དུས་ཚོད་ནང་རན་ར་རན་ཅི་སྨ་རེ་ཟེར། སྒོ་ཁ་ལས་ཨ་ནི་སྦེ་སྐད་རྐྱབ་ད་ལུ་ད་དེ་ལས་ཏེ་སེང་ལྕམ་གྱི་ཡབ་ལྕང་ལོ་སྟོན་པ་རྒྱལ་མཚན་འདི་གིས་ཁོ་ཡང་གནམ་མེད་ས་མེད་ཐུགས་དགྱེས་ཏེ་གི་སྦེ་འབད་ཞིནམ་ཁོ་གིས་ཡར་ལས་མར་མ་ཐོན་འབད་ཞིནམ་ཏེ་ཁོ་ཡང་མར་མ་ཐོནམ་ལས་ར་ཁོ་དང་པ་ར་ནང་ན་ལུ་ཏེ་ཁོ་རའི་གི་འོག་ལས་ཀྱི་ཕྱག་ཞུ་མི་དང་དེ་ཚུ་ལུ་བཅའ་སྒྲིག་རྐྱབ་བཅུག། གསེར་གྱི་ཁྲི་འདི་ཚུ་བརྩིགས། དེ་ཁར་ལུ་དེ་ལས་ཏེ་དར་དང་གོས་ཆེན་གྱི་གདན་འདི་ཚུ་འཐེན། དེ་ལས་ཁར་ལུ་ཟ་ནི་གི་བཞེས་སྒོ་དགའ་སྟོན་ལྟདམོ་འདི་ཚུ་མ་བཏུབ་བཏུབ་སྦེ་སྒྲིག་སྦེ་འབད་ཞིནམ་ཁོ་ར་དེ་ལས་ཚ་ཉེ་དོན་ཏེ་ལག་པ་ལུ་དར་དཀརཔོ་ བཀྲ་ཤིས་རྟགས་བརྒྱད་ཀྱི་རིམ་པ་ཡོད་མི་ཅིག་འབག་སྦེ་འབད་ཞིནམ་དེ་ལས་ཏེ་ཇོ་རུ་གི་མཇལ་ཁ་ཞུ་བར་ང་བཅས་འབད་བ་ཅིན་ཏེ་ཕྱག་དབང་ཐོབ་མི་ཞིནམ་ཏེ་དེ་ལས་ཁོ་གི་གཏམ་དང་ལོ་རྒྱུས་ཞུ་ནི་གི་གླུ་ཅིག་ཏེ་དེ་སྦེ་བཏང་ཡི་ཟེར་ཨིན་པས་ལགས། འོ་ལགས་སོ། ད་རེས་ཨ་ནཱ་བཞག་གེ་ལགས།